ཏེ་དེ་ལས་ཏེ་དམག་ཨ་ཙི་ཙི་ཏེ་མར་ཞི་དོ་བཟུམ་ཅིག་སྦེ་ཏེ་འགྱོ། ཏེ་ཨིན་རུང་ཡང་ཏེ་བོད་པའི་གི་དམག་འདི་ཚུ་ནཱ་ག་ནང་ར་བཅར་ཏེ་སྡོད་ནུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་འབད་ད་ཨ་ནེམ་ཅིག་གི་བར་ན་ཀོ་ལུ་ཏེ་དཔལ་འབྲུག་པ་རིན་པོ་ཆེ་ཏེ་ལྕགས་རི་ལས་ལོག་ད་རུང་ཕར་དབང་འདུས་ཕོ་བྲང་ལུ་བྱོན་སྦེ་སྦེ་ཏེ་ཕར་བཞུགས་བཞུགསཔ་ཨིན་པས། ད་ཨ་ནི་སྦེ་བཞུགས་པའི་གི་སྐབས་འདི་ལུ་དེ་ལས་ཏེ་ཕར་དབང་འདུས་ཕོ་བྲང་གི་མཐའ་བསྐོར་ཏེ་གི་སྦེ་ཏེ་དམག་མི་བོད་པའི་གི་དམག་མི་དང་ང་བཅས་ར་ནཱ་ལྷོ་ལས་ཀྱི་བླ་མ་ཁག་ལྔ་གི་དམག་མི་འདི་ཚུ་ག་ར་ལགས་སོ་སྦེ་ཡོད་དོ་མས། ད་ཨ་ནི་སྦེ་འབདཝ་ད་ལུ་ཏེ་དམག་ཁག་ཅིག་ཏེ་ཡར་ན་ཧིང་གཡུས་ས་ཁ་ཚུན་ཚོད་ལུ་ལྷོད་དེ་གི་སྦེ་ད་ཨ་ནཱ་ལུ་ལྷོད། ད་ཨ་ནཱ་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཕྱག་ཞུ་མི་གི་དཔའ་ཟབ་ཚུ་དང་ཏེ་ཁོང་བོད་པའི་དམག་འདི་ཚུ་དེ་ལས་ཏེ་ཆད་ད་རྐྱབ་སྟེ་འབདཝ་ད་ལུ་ཏེ་ད་ང་བཅས་ཀྱི་འབྲུག་པའི་གི་ཏེ་ད་དཔའ་ཟབ་འདི་ཚུ་གིས་ཏེ་དེ་ནང་གི་དམག་དཔོན་གཙོ་བོ་འདི་གུ་ར་ཏེ་གྱི་རྐྱབ། ཏེ་ཕོག་སྟེ་གི་ཁོ་ཧོ་ཁ་ཅིག་ནང་འབོ་ཏོ་རེ་ཏེ་གི་ཡར་སོང་མས། ད་ཨ་ནཱ་ཏེ་ད་ཡར་ལས་མར་ཏེ་ཤུལ་ཤུལ་ད་དམག་མི་འདི་ཚུ་འགྱོཝ་ད་སྦོ་ལོགས་ཁར་ལྷོད་མི་ཏེ་ད་ང་བཅས་ཀྱི་འབྲུག་པའི་མི་ཅིག་མར་བལྟ་བར་འགྱོཝ་ད་དམག་མི་དཔའ་རྩལ་ལ་ལུ་ཅིག་གིས་ད་དམག་དཔོན་འདི་གི་ཤུལ་ཤུལ་ད་ཏེ་ཁོ་འབོ་ཏོ་རེ་ཡར་སོང་ནུག་པ། ཏེ་གྱི་ཕོག་སྟེ་གི་ཏེ་ཁོ་གི་ཤུལ་ཤུལ་ད་ཏེ་བལྟ་བར་འགྱོཝ་ད་དམག་མི་ཅིག་ལུ་ཏེ་ད་སླབ་མས་ཟེར་མས། ཨ་ནི་མཚོན་ཆ་ཕོག་མི་གི་དམག་དཔོན་བོད་པའི་གི་དམག་མི་བོད་པའི་དམག་དཔོན་འདི་གིས་ང་ལུ་ཆུ་ཅིག་གནང་མས་ཟེར། ཏེ་ད་འབྲུག་པའི་དམག་མི་འདི་གིས་ཏེ་དེ་གུ་ལས་ཏེ་ཁོ་གནམ་མེད་ས་མེད་གཟུགས་ཁར་ཏེ་མཚོན་ཆ་ཕོག་ཡར་ལོང་མ་ཐེག་པས། ཏེ་ཨ་ནི་སྦེ་སྡོད། ཏེ་ད་གཞན་འདི་བྱང་ཤེས་མས། ཏེ་ཨིན་རུང་ཏེ་ད་ང་ལུ་ཆུ་ཅིག་གནང་མས་ཟེར་སླབ་ད་ལུ་འདི་ཕྱི་འདི་གིས་སྦེ་ཏེ་ཁོ་གིས་ཆུ་ཅིག་ཏེ་བྱིནམ་ད་ལུ་ཏེ་ཆུ་འདི་འགྲངས་སྦེ་ར་ཏེ་འཐུང་སྦེ་སྦེ་ཏེ་ང་ཏེ་སྡེ་སྲིད་གཙང་པའི་གི་བློན་པོ་ཏེ་བཀའ་བློན་གཟུ་བོ་པ་ཟེར་མི་འདི་ཨིན་ཟེར། ཏེ་ད་ནཱ་གི་དམག་སྒར་ནང་ལུ་ཏེ་ང་མེད་ཞིནམ་ལས་ཏེ་ད་ཁོང་གིས་ག་ནི་འབད་མི་ཚུགས་ཟེར། ནཱ་ལས་སྐྱོན་ག་ནི་མེད་ཟེར། ད་ཡར་སྤུ་ན་ཁ་ལུ་ཏེ་ད་དམག་སྒར་གཞན་ཏེ་སྦོམ་སྦེ་ར་ཆགས་ཡོད། ད་ཨ་ནཱ་ལུ་ཨ་ཙི་ཙི་ལཱ་ཁག་རྐྱབ་འོང་། ཏེ་ཐུགས་རིག་པ་སྒྲིམ་ཟེར། ཏེ་སླབ་སྦེ་སྦེ་ད་ཨ་ནི་ཏེ་བཀའ་བློན་འདི་བྱོན་སོང་ནུག་གཟུ་བོ་པ་ཟེར་མི་འདི། ཏེ་བྱོན་སྦེ་སྦེ་ད་ཨ་ནི་གི་སྐོར་ལས་ཏེ་དཔལ་འབྲུག་པ་རིན་པོ་ཆེ་ལུ་ཞུ་ཞུཝ་ཨིན་པས། ད་ཨ་ནི་སྦེ་སླབ་སྟེ་ཨ་ནི་སྦེ་ཨིན་མས་ཟེརཝ་ད་ཏེ་དཔལ་འབྲུག་པ་རིན་པོ་ཆེ་ཐུགས་ཕམ་ཝའི་ཏེ་ཁོ་གཟུ་བོ་པ་ར་ཨིན་པ་ཅིན་འདི་གཞན་དེ་སྦེ་འབད་ནི་མེད་ས་ཟེར་སྨོ། ཏེ་ཧེ་མ་ཡར་ཏེ་རུང་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ད་ར་ལུང་ལས་ཇོ་བོ་བྱོན་སོང་མི་འདི་ཏེ་ཅིག་ཏེ་གཟུ་བོ་པ་ཁག་ཆེཝ་སྦེ་ག་ཅི་ལོ་དྲིན་ཆེཝ་སྦེ་ཏེ་འབད་དེ་སྨོ། ད་གཟུ་བོ་པ་ཨ་ནི་ཨིན་ན་མེན་ན་མ་ཤེས། ད་ཨ་ནི་ཨིན་པ་ཅིན་ཏེ་ཁོ་ར་བཀའ་དྲིན་ཆེ་དྲགས་ཨིན་པས། ཏེ་ཁོ་གིས་གསང་ཡིག་གི་ཡི་གུ་བཏང་སྟེ་གི་སྦེ་ཏེ་ད་དེ་སྦེ་ཨིན་མས། ཏེ་འབད་ཚུགས་པས་སྨོ། ད་ཨ་ནི་འདི་ཚུ་ལུ་ཏེ་ཐུགས་རྗེ་གནང་སྟེ་གི་སྦེ་ཐུགས་ཕམ་སྦོམ་སྦེ་ར་བྱུང་སྟེ་གི་སྦེ་ད་ཨ་ནི་ལས་ཏེ་ཁོ་གི་གདུང་ཚུ་དང་སྐུ་ཚེ་འདི་ཚུ་ག་ར་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གནང་། ཏེ་ཕྱི་མ་ལུ་ཏེ་ངན་སོང་གི་སྡུག་བསྔལ་མྱོང་མ་དགོ་པར་ཐར་པ་དང་ཐམས་ཅད་མཁྱེན་པའི་གི་ཏེ་གོ་འཕང་ཐོབ་པའི་གི་ཏེ་ཐུགས་སྨོན་བཟུམ་མཛད་གནང་ཡི་ཟེར་མས་པ། ད་ཨ་ནི་སྒང་ལུ་ཏེ་ང་བཅས་ར་མར་སྤུ་ན་ཁ་དང་དབང་འདུས་ཕོ་བྲང་གི་རྫོང་གཉིས་ཆ་ར་གིས་ཏེ་ད་མཐའ་བསྐོར་ཏེ་གི་སྦེ་ཏེ་དམག་སྒར་སྦོམ་སྦེ་ར་བཅགས་ཏེ་ཡོད་དོ་མས། ཏེ་ཡོད་མི་ཚུ་ལུ་ཏེ་དཔལ་འབྲུག་པ་རིན་པོ་ཆེ་ཉིནམ་ཅིག་ཨ་ནི་དམག་སྒར་ཚུ་ལུ་གཟིགས་ཞིནམ་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ད་ཡར་དེ་སྒང་དཔལ་འབྲུག་པ་རིན་པོ་ཆེ་མར་དབང་འདུས་ཕོ་བྲང་གི་ཏེ་རྫོང་ནང་བཞུགས་བཞུགསཔ་ཨིན་མས་པ་ལགས། ཏེ་དབང་འདུས་ཕོ་བྲང་ལུ་བཞུགས་སྦེ་ད་ཁོང་ཡར་སྤུ་ན་ཁ་བཞུགས་མི་ཏེ་ད་གདུང་སྲས་འཇམ་དཔལ་རྡོ་རྗེ་དང་ཏེ་སྡེ་སྲིད་དབུ་མཛད་འདི་ཚུ་ད་གནམ་མེད་ས་མེད་ཀྱི་ད་འདྲོག་བྱེལ་འཐབ། ཕྱི་ལས་དམག་གིས་བསྐོར་སྦེ་སྦེ་ད་ཁོང་ནཱ་དོ་དོ་འོང་ཟེར། ད་རིས་ང་གིས་ཐབས་ཤེས་ཅིག་སྟོན་གེ་སྨ་རེ་ཟེར་གསུངས་སྦེ་སྦེ་ཏེ་ད་ཕྱག་ཞུ་སྟེ་ཡོད་མི་ཡར་སྟོད་ལ་དྭགས་ཀྱི་རྒྱལ་པོའི་སྲས་བསྟན་འཛིན་རྒྱལ་སྲས་བསྟན་འཛིན་ལུ་ཏེ་ད་ཕྱག་མདུད་ཟེར་ང་བཅས་འབད་བ་ཅིན་གསུང་གི་ཅིག་གནང་། དེ་ལས་དམག་མི་གཞན་འདི་ཚུ་གིས་དེ་ལས་ཏེ་གཞན་ཚུ་ལུ་ཏེ་ཡར་མགུ་ལས་མར་ཏེ་རྔ་རེ་རྒྱ་རྔ་རེ་གནང་སྦེ་སྦེ་ད་ཁྱེད་ར་ཆ་ཁྱབ་ནཱ་ལས་མར་ཐེ་ཚོམ་ག་ནི་མེད་པར་མིག་ཏོ་ཐམ་བཙུམ་ཏེ་མར་བོད་པའི་གི་དམག་གི་ནང་དམག་སྒར་ནང་ད་རྒྱུག་སོང་ཤིག་ཟེར། ཨ་ནཱ་ལས་སྦེ་ཁོང་དམག་མི་ཚུ་བདའ་ཞིནམ་ཨ་ཡ་ལས་ཨ་ནཱ་ལས་མིག་ཏོ་བལྟཝ་ད་ཡར་སྤོ་ཏོ་ཅིག་མཐོང་མས་གོ་ཤིག་ཟེར། ཨ་ཡི་གུ་ཚུན་ཚོད་བདའ་བསྐྱལ་བཞག་སྦེ་ཏེ་ཁྱེད་ར་ལོག་ཤོག་ཤིག་ཟེར། ཏེ་ཨ་ནི་སྦེ་བཀའ་གནང་གནངམ་མས། ད་ཨ་ནི་སྦེ་བཀའ་གནང་དོ་བཟུམ་སྦེ་ར་ཏེ་ཁོང་གིས་དེ་ལས་ཏེ་ཐེ་ཚོམ་ག་ནི་མེད་པར་ཡར་ལས་མར་རྒྱུག་རྒྱུག་ས་ཏེ་མར་བོད་པའི་གི་དམག་སྒར་ནང་སོངམ་ད་ལུ་དབང་འདུས་ཕོ་བྲང་གི་ཏེ་རྫོང་གི་མཐའ་བསྐོར་ཏེ་ཡོད་མི་གི་ཏེ་ང་བཅས་ཀྱི་ནཱ་ལྷོ་པའི་གི་དམག་མི་དང་ཡར་བོད་ལས་མར་དམག་མི་འདི་ཚུ་ཆ་མཉམ་ར་ང་བཅས་ར་བྱག་ཨ་ནི་སྦེ་དཔུང་འཛེམ་ས་སྡོད་དོ་པ། དེ་ནང་ལུ་རྡོ་ཅིག་དེད་ཡར་སོང་པ་ཅིན་བྱག་འདི་ཚུ་འུར་ཟེར་འགྱོ་ནི་ཡོད་མེན་ན་སྨོ་ཤིག། བྱ་བྱ་འུར་རྡོ་ཅིག་གིས་དེད་པ་ལྟ་བུ་ཟེར། ད་ཨ་ནི་བཟུམ་སྦེ་དེ་ལས་ཏེ་ག་ནི་ཚུ་ཅིག་མེད་པར་དམག་མི་འདི་ཚུ་ཆ་མཉམ་ར་རྣམ་རྟོག་ལོང་། དེ་ལས་ཏེ་བྱོག་བྱོག་སྟེ་ད་ཨ་ནི་སྦེ་ཏེ་རྐངམ་ག་ཅི་གོ་ཅི་མེད་པར་བྱོག་བྱོག་ནཱ་ལས་ཡར་ཏེ་ཁོང་གིས་ཡར་ཨ་ནི་དཔལ་འབྲུག་པ་རིན་པོ་ཆེ་གིས་བཀའ་གནང་མི་གི་སྤོ་ཏོ་གུ་ཚུན་ཚོད་བདའ་བསྐྱལ་བཞག་སྦེ་ཁོང་ར་ལོག་ཐོན་ནུག། ཨ་ནཱ་ལས་དམག་མི་འདི་ཚུ་བྱོག་བྱོག་ཐབ་ཐོབ་བཏང་འོངམ་ད་ལུ་དེ་ལས་ཡར་སྤུ་ན་ཁ་གི་ཚུ་རྫོང་སྐོར་ར་རྐྱབ་ཡོད་མི་གི་ཨ་ནཱ་གི་བོད་པའི་གི་དམག་སྒར་འདི་ཚུ་ག་ར་རྣམ་རྟོག་ལོང་། ད་འབདན་ག་ཅི་འབད་བའི་ན་སྨ་རེ། མར་ལས་རོགས་ཀྱིས་ད་མི་བསད་མི་འོང་དོ་མས་ཟེར་ཏེ་ཡར་གི་ཚུ་ཏེ་འུ་ཐབ་རྐྱབ་སྟེ་བྱོག། ད་ཨ་ནི་གུ་ལུ་ཏེ་ ཏེ་བོད་པའི་གི་དམག་མི་ཆ་མཉམ་ར་ཏེ་ད་ཨ་ནི་སྦེ་ཏེ་གནམ་མེད་ས་མེད་འདྲོག་ཅིག་ཐང་འཐབ། ཏེ་བྱོག་སྟེ་འགྱོ་ག་ནི་སུ་ཅིག་མེད་པར་ཏེ་ཆ་མཉམ་ར་ཏེ་དམག་ར་མ་རྐྱབ་པས། ཏེ་དམག་སྒར་འབད་སར་བཅར་སྡོདཔ་དཔལ་འབྲུག་པ་རིན་པོ་ཆེ་གི་ཆོ་འཕྲུལ་གྱིས་ཏེ་ཨ་ནེམ་ཅིག་ཞལ་སྔ་ཅིག་གནང་ཨ་ནི་སྦེ་བཏངམ་ལས་ད་ཨ་ནི་སྒང་ལས་ཏེ་དེ་སྒང་ཡང་ཏེ་བོད་པའི་དམག་འདི་ཚུ་གིས་འབྲུག་ལུ་ག་ནི་ཡང་འབད་མ་ཚུགས་པས། ཁོང་ར་ནཱ་དམག་རྐྱབ་པར་འོང་མི་ཟེར་ཡར་ལས་མར་ཏེ་འཇིགས་སྐྲག་ཁོག་ཁོག་སྦེ་ཏེ་འོང་ནི་མ་གཏོགས་ཅིག་ཁོང་རའི་གི་རྒྱགས་སྐལ་རྫོགས་ཨིན་མས། ལམ་དང་དཀའཝ་སྤྱད། ཏེ་ནཱ་ལུ་ཏེ་མཐའ་མཇུག་ལུ་ག་ནི་སུ་ཅིག་མེད་པར་དམག་རྐྱབ་པར་ཡང་བཏང་བཏངམ་མེན་མས། ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་མ་པ་ཏེ་ང་བཅས་ཀྱིས་འབད་ས་ཏེ་མ་ཐོབ་སྨོ། ཏེ་རོགས་ཆོས་སྐྱོང་ཡེ་ཤེས་མགོན་པོ་དང་དེ་ཚུ་ལུ་བསྐུལ་ཏེ་གནང་གནངམ་འོང་མས་ཏེ་སྨོ། ད་ཨ་ནི་སྦེ་ཏེ་ད་རྒྱལ་ཁ་འབྲུག་པ་གིས་ཐོབ་མས། ཏེ་དམག་མ་རྐྱབ་པར་ར། ཏེ་དམག་མི་བྱོག་འགྱོ་སྒང་ལས་ཏེ་ནཱ་ཡོད་མི་འདི་རྒྱལ་ཁ་ཐོབ་དགོ་མེན་ན་ཏེ་སྨོ་ཤིག་ལགས། ད་ཨ་ནི་སྦེ་མས་སྨོ་ཤིག། ཏེ་ད་ང་བཅས་ར་འབོ་སྲིན་རྐྱབ་སྟེ་འབད་ས་ཅིག་རུང་བྱང་ཕྱོགས་འབད་བ་ཅིན་ཏེ་ནཱ་གི་འདི་རྒྱལ་ཁ་ཐོབ་མས་པ། ད་ནོ་ཀོན་ཊེསཊ་ཟེར་སླབ་འདུག་པ་སྨོ། ཏེ་བྱང་ཕྱོགས་མེདཔ་ད་ལུ་ཏེ་ད་ཕར་གི་འདི་གིས་བཞག་མ་བཏུབ་པ་ཅིན་ཏེ་ནཱ་གི་འདི་རྒྱལ་ཁ་ཐོབ་དོ་བཟུམ་སྦེ་ད་ཨ་ནི་སྦེ་ཏེ་ད་ང་བཅས་ར་ག་ཅི་ལོ། ཏེ་དམག་གི་རྒྱལ་ཁ་འདི་འབྲུག་པ་གིས་ཐོབ་ཨིན་ཟེར་མས། ད་ཨ་ནེམ་ཅིག་གི་བར་ན་ཀོ་ལུ་ཏེ་ལས་ཡར་མར་ཏེ་སྡེ་སྲིད་གཙང་པ་གི་བཀའ་ཤོག་འདི་ཚུ་ཡང་ལྷོད། ད་མར་ཏེ་ད་ལྷོ་གི་དམག་འདི་ཚུ་ཆ་མཉམ་ར་ཏེ་ཡར་ལོག་ཟེར། ཏེ་བཀའ་ཤོག་ཡར་ལས་མར་ལྷོད། ད་ཨ་ནི་སྦེ་ཏེ་ད་ང་བཅས་ར་ཏེ་ད་ཡར་ལྷོ་བོད་དང་ནཱ་ལྷོ་ཡི་གི་བར་ན་ཀོ་ལུ་ཏེ་ད་ཞི་བའི་གི་མཐུན་སྒྲིག་རྐྱབ་ནི་གི་ཏེ་ལཱ་འགོ་བཙུགས་དོ་ཟེར། ཁྱེད་མར་དམག་རྐྱབ་པར་འགྱོ་མི་ཚུ་ཡང་ད་དམག་རྐྱབ་མ་དགོ་ཟེར། ཏེ་མ་པ་དམག་རྐྱབ་མ་དགོཔ་དང་འདྲ་ཡང་ཏེ་ཁོང་ར་ག་ར་ནཱ་ལས་ཡར་ཏེ་བྱོག་སྟེ་ཡར་སོང་ནུག་པ། ད་ཨ་ནི་སྦེ་ཨིན་རུང་ནཱ་ལས་ཡར་བྱོག་སྟེ་ཏེ་གཞན་ག་གིས་ཏེ་ཤུལ་ཤུལ་བདའ་སྟེ་བདའ་སྟེ་མ་ཚུགས་མས། ཁོང་གིས་ཤུལ་ཤུལ་བདའ་སྟེ། ཨིན་རུང་ཡང་ཏེ་ལམ་ཁ་ལུ་ཏེ་ཁོ་ལས་ཏེ་དགུན་ཚ་སུ་ཅིག་ཕོག་པར་འོང་ནི་མས། ཏེ་རླུང་དང་ཁཝ་གིས་བུ་ཡུག་གིས་མི་ལེ་ཤ་ཅིག་ལམ་བདའ་ཤི་འདྲོག་ར་སྦེ། ཏེ་ཧ་ལམ་ཅིག་ལམ་ཁར་ཤི་ཤི་འོང་ནི་མས། ད་ཨ་ནི་གུ་ཁོང་གིས་སླབ་ཨིན་ཟེར་མས། བོད་པའི་དམག་མི་ཚུ་གིས་པ། ཏེ་ད་དཔལ་འབྲུག་པ་ཆོས་རྗེ་འབྲུག་པ་རིན་པོ་ཆེ་གིས་ཏེ་ས་མཚམས་ཁ་གི་གཞི་བདག་འདི་ཚུ་ལུ་བཀའ་གནང་བཞག་སྟེ་གིས་སྦེ་གནམ་ས་ཁ་སྦྱོར་གྱི་ཆོ་འཕྲུལ་བཏང་། ང་བཅས་ཆ་ཁྱབ་ལ་ལུ་ཅིག་ཤི། ནཱ་འོང་མི་འདི་ཚུ་ཡང་ནཱ་ཐོན་མ་ཚུགས་པར་འདྲོག་ར་འབད་ཡི་ཟེར། ད་ཨ་ནི་མི་ལོ་རྒྱུས་འདི་ཚུ་ཡང་བྱུང་མི་ལོ་རྒྱུས་མས། ད་ཨ་ནི་སྐབས་ལུ་ཏེ་བོད་པའི་གི་དམག་ཚུ་སྤུ་ན་ཁ་ལས་ཡར་བྱོག་འགྱོ་བའི་སྐོར་ལས་ཏེ་ལོག་ཤུལ་ཤུལ་ལས་ཏེ་ང་བཅས་ར་ཨ་ནི་བྱ་དམ་པད་དཀར་བཀྲ་ཤིས་ཟེར་མི་འདི་གིས་ཡར་བོད་ལས་སྦེ་གནས་ཚུལ་གོ་ཞིནམ་ལས་ཁོ་གི་རྣམ་ཐར་ནང་ལུ་ག་དེ་སྦེ་བྲིས་བཞག་ནུག་ཟེར་བ་ཅིན་ཏེ་ང་བཅས་ར་ལ་དྭགས་ཀྱི་སྟོད་ལ་དྭགས་ཀྱི་རྒྱལཔོ་རྒྱལ་སྲས་བསྟན་འཛིན་ལུ་བསྟན་འཛིན་ཡར་སྟོད་ལུ་བྱོནམ་ད་ཏེ་ཁོ་རའི་གི་ཕོ་རྒནམ་ངག་དབང་རྣམ་རྒྱལ་ཟེར་མི་ཅིག་ཡོད་མས། ད་རུང་ཁོ་ལུ་ཁོ་གི་ཕོ་རྒནམ་ངག་དབང་རྣམ་རྒྱལ་ཟེར་མི་ཅིག་ཡར་བྱ་ཡུལ་ལུ་ཏེ་བཞུགས་ཏེ་ཡོད་མི་འདི་ལུ་ཏེ་ཡར་ཨ་ནི་ཕོ་རྒནམ་འདི་གིས་སླབ་སླབ་མས། ལ་དྭགས་ཀྱི་རྒྱལ་སྲས་ལུ་ཕོ་རྒནམ་ངག་དབང་རྣམ་རྒྱལ་གྱིས་ལྷོ་ལུ་དམག་རྐྱབ་པར་འོང་མི་ཚུ་གིས་ལོ་རྒྱུས་ག་དེ་སྦེ་སླབ་དེས་ཟེར་བ་ཅིན་སླབ་དོ་བཟུམ་འབད་བ་ཅིན་ཨ་ནི་སྒང་ཁོང་མར་ལྷོ་ལུ་དམག་རྐྱབ་པར་འགྱོ་མི་འདི་ཚུ་གིས་ག་དེ་སྦེ་མཐོང་ནུག་ཟེར་བ་ཅིན་ཁོང་གི་མཐོང་སྣང་ལུ་ལྷོ་པའི་གི་དམག་མི་གཟུགས་ཁ་ལུ་ཏེ་དེ་ལས་ལྕགས་ཀྱི་གོ་ཁྲབ་འདི་ཚུ་གྱོན། ལག་པ་ལུ་མཚོན་ཆ་མདའ་མདུང་རལ་གྲི་འདི་ཚུ་བཤེད་དེ་གིས་ཏེ་ད་དམག་མི་གནམ་མེད་ས་མེད་གྱངས་ཁ་མ་ཆོདཔ་སྦེ་ཏེ་དཔལ་འབྲུག་པ་རིན་པོ་ཆེ་གིས་ནི་སྔགས་རྐྱབ་ཞིནམ་ལས་ཏེ་དམག་སྒར་ནང་བཏང་མི་འདི་མི་གྱངས་ཁ་མ་ཆོདཔ་ག་ཅི་འོང་ནི་ཏེ་ཨིན་མས། གནམ་མེད་ས་མེད་དམག་མི་ཐོན་འོང་སྟེ་ཁོང་ཆ་ཁྱབ་རྩ་ནང་ལས་བྱོག་མ་ཐལ་བར་ལཱ་ཁག་ར་རྐྱབ་ཅི་ཟེར། དྲག་ཤོས་ར་ཨ་ནི་དམག་མི་འདི་ཚུ་གིས་ཨ་ནི་སྒང་སྤོ་ཏོ་ཅིག་འདུག། ཨ་ནི་བརྒལ་ཏེ་གིས་ང་བཅས་བདའ་མ་འོང་པར་དྲག་ཅི། དེ་བརྒལ་ཏེ་ང་བཅས་བདའ་འོང་པ་ཅིན་འདི་ང་བཅས་ཆ་ཁྱབ་དེ་ཚེ་ཆུ་ནང་ལྕེབས་ཏེ་ར་ཤི་དགོ་པའི་གི་གདོང་ཁ་གུ་ལྷོད་ཅི་ཟེར། ད་ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་ཐོན་ནུག་ཟེར་མས་པ་ཏེ་ཡ། ད་ཨ་ནི་སྦེ་ཐོནམ་ད་ལུ་ཏེ་ཁོང་ར་ལུ་ཏེ་མཐོང་སྣང་ཨ་ནི་སྦེ་བྱུང་བྱུངམ་ཨིན་པས་ལགས། ཏེ་ཁོང་ར་ལུ་མཐོང་སྣང་ཨ་ནི་སྦེ་བྱུང་མི་འདི་ཚུ་ཡང་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གཙོ་བོ་མཐུ་ཆེན་རྡོ་རྗེ་འཛིན་པ་ཆེན་པོ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་མཐུ་སྟོབས་ནུས་པ། ཏེ་ཁོ་ར་གིས་བཀའ་གང་གནངམ་ཏེ་ཆོས་སྐྱོང་སྡེ་བརྒྱད་སྤྱི་དང་ལྷག་པར་དུ་ཏེ་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ་གིས་ཏེ་ནམ་ཅིག་ར་འབད་ས་ཅི་རུང་ང་བཅས་ར་གིས་འབད་ས་མིག་མ་མཐོང་མི་ཁོང་གི་ཁ་ཐུག་ལས་གྲ་སྒྲིག་འདུག་པ་ཏེ་སྨོ་ཤིག་ལགས། བླ་མ་གིས་བཀའ་གནངམ་ཅིག་ལགས་སོ་ལགས་སོ་ཅིག་འགྱོ་ཆོག་པས། ཏེ་སྡོད། ཏེ་རུང་ཨ་ནི་ཁོང་གི་ཆོ་འཕྲུལ་གྱིས་སྦེ་ད་ཨ་ནི་སྦེ་བྱུང་བྱུངམ་འོང་ནི་མས་ཟེར། ད་ཨ་ནི་ལས་སྦེ་འབད་ཞིནམ་ལས་སྦེ་ད་ང་བཅས་ར་གཙང་སྡེ་སྲིད་ཀྱི་སྐབས་ལུ་ཏེ་ད་ང་བཅས་ཀྱི་འབྲུག་ལུ་ཏེ་དམག་ཚར་གསུམ་རྐྱབ་ཡི་ལགས། དང་པ་ར་སྤ་རོ་ཚོང་འདུས་ལུ་དམག་ཚར་གཅིག་རྐྱབ། གཉིས་པ་སེམས་རྟོགས་ཁ་ཚར་གཅིག་རྐྱབ། གསུམ་པ་ད་རེས་ཕར་དབང་འདུས་དང་སྤུ་ན་ཁ་བསྡོམས་ཏེ་གིས་དམག་འདི་མ་རྐྱབ་པས། ཨིན་རུང་ཏེ་ད་དམག་མི་འདི་ཚུ་བཏང་དམག་རྐྱབ་ནི་གི་གྲ་སྒྲིག་འབད། ཨིན་རུང་གསུམ་ཆ་ར་གིས་ར་གླགས་མ་ཁེལ། ཨིན་མས། རྒྱལ་ཁ་འདི་འབྲུག་པ་གིས་ཐོབ་པས་ར། ད་ཨ་ནི་སྦེ་ཨིན་ཟེར་ཨིན་མས་པ། ད་ཨ་ནི་སྦེ་འབད། ད་ཨ་ནི་སྦེ་འབད་ཞིནམ་ལས་ཏེ་ད་ཨ་ནི་གོ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་ཡར་གཙང་སྡེ་སྲིད་ཀརྨ་བསྟན་སྐྱོང་དབང་པོ་དང་ཏེ་རྒྱལ་བ་དཔག་བསམ་དབང་པོ་གིས་ད་དེ་བཟུམ་སྦེ་ཏེ་ང་བཅས་ར་ས་སྐྱ་བདག་ཆེན་ཞུ་མི་གི་བསོད་ནམས་ཀུན་དགའ་བསོད་ནམས་ཀྱིས་ཏེ་ཁ་ཐུག་ལས་སྦེ་ད་ཆིངས་འབྲི་དགོ་པའི་ཞུ་ཡིག་འདི་ཚུ་རིམ་པ་བཞིན་དུ་སྦེ་ཏེ་ཡར་ལས་མར་ཏེ་དེ་སྦེ་ལྷོདཔ་ལས་བརྟེན་ཏེ་གིས་སྦེ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ད་བར་ན་གི་མི་ཚུ་ལུ་ཆིངས་མཐུན་གྱི་བཀའ་ཁྲ་འདི་ཚུ་ཏེ་ད་ཚར་གཉིས་སྦེ་གཙང་སྡེ་སྲིད་ལུ་ཚར་གཅིག་གནང་། དེ་ལས་ཧེ་མ་བ་ བར་མི་ཚུ་ལུ་ཏེ་ད་ཨ་ནི་བཀའ་ཁྲ་གནང་མི་གི་སྐབས་ལུ་བར་མི་ཚུ་གིས་ཏེ་དཔལ་འབྲུག་པ་རིན་པོ་ཆེ་ལས་དཔག་བསམ་དབང་པོ་ཐམས་ཅད་མཁྱེན་པ་གི་ཡང་སྲིད་ངོ་མ་མེན་མི་གི་ཁ་ཚིག་འདི་ཚུ་ཏེ་ད་ཁོང་གིས་ལགས་དཔག་བསམ་དབང་པོ་གི་ཁ་ཐུག་ལས་མར་ད་ང་བཅས་ར་ད་ཅི་ཡར་དཔོན་སློབ་ཤ་ཏེའུ་ཁོང་དཔོན་གཡོག་གཉིས་བཏངམ་ད་ལུ་ཏེ་ཁོང་གིས་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཏེ་ཞུ་ཞི་བའི་ཆིངས་འགྲིག་འདི་ཚུ་ཕུལཝ་ད་ལུ་དཔལ་འབྲུག་པ་རིན་པོ་ཆེ་གིས་ཏེ་ཞི་བའི་གི་མཐུན་འགྲིག་འདི་བཏུབ་ཟེར། དེ་འབདཝ་ད་ལུ་ཏེ་ད་ཁོ་དཔག་བསམ་དབང་པོ་འདི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཀུན་མཁྱེན་གྱི་ཡང་སྲིད་ཟེར་ར་མི་ཚུགས་མས། ཏེ་ཁོ་ར་འཕྱོངས་རྒྱས་སྤྲུལ་སྐུ་ཟེར་སླབ་ཨིན། འཕྱོངས་རྒྱས་སྡེ་པའི་གི་སྤྲུལ་སྐུ་ཨིན་མས། ད་ཨ་ནི་སྦེ་འབད་ནི་འདི་གིས་འཕྱོངས་རྒྱས་སྤྲུལ་སྐུ་འདི་ཏེ་ཐམས་ཅད་མཁྱེན་པའི་གི་ཡང་སྲིད་མེན་ཟེར་ཁོ་ར་གིས་ཁ་བཟེད་ཚུགས་པ་ཅིན་དེ་ལས་ངེའི་ཁ་ཐུག་ལས་ཞི་བའི་ཆིངས་འགྲིག་ལུ་མ་བཏུབ་མེད་ཟེར། ད་དོན་དག་བཅུད་འདི་ཨ་ནི་གུ་བཀལ་དགོ་མས་པ། ང་བཅས་དཔལ་འབྲུག་པ་རིན་པོ་ཆེ་གིས། ད་ཨ་ནི་གི་སྐབས་ལུ་ཏེ་ད་དེ་ལས་ཏེ་བར་ན་ཁོ་གིས་ཞི་བའི་ཆིངས་འགྲིག་འབད་མི་ཚུ་གིས་ཏེ་དེ་སྦེ་འབད་བ་ཅིན་དཔག་བསམ་དབང་པོ་འདི་ཐམས་ཅད་མཁྱེན་པ་ཀུན་མཁྱེན་པདྨ་དཀར་པོ་གི་ཡང་སྲིད་ངོ་མ་མེན་མི་གི་ཁ་ཚིག་འདི་ཁྱོད་ཀྱིས་ནཱ་ལས་སླབ་དོ་བཟུམ་སྦེ་ར་ཁྱོད་ར་གིས་ཁུངས་བཀལ་དོ་བཟུམ་སྦེ་ར་རྡོ་སྣུམ་ལག་པ་གིས་བཀྲུ་སྦྱང་འབད་ཚུགས་ག་ཟེར། ཏེ་ཡང་བོད་པའི་གི་གཏམ་དཔེ་མས་ལགས། རྡོ་སྣུམ་ལག་པ་གིས་བཀྲུ་སྦྱང་འབདཝ་ལོ་ཟེར་མི་འདི་ཚུ་ཏེ་རང་གི་གཏམ་འདི་རང་གིས་བདེན་འཛིན་ར་ག་ཅི་ལོ་ཏེ་མར་མཐའ་རང་གིས་བསལ་ཚུགས་ག་ཟེར་ཨིན་མས། རྡོ་སྣུམ་ལག་པ་བཀྲུ་སྦྱང་ཟེར་མི་འདི་ཧེ་མ་བོད་ལུ་ཨ་ནེམ་ཅིག་འབད་བའི་ལུགས་སྲོལ་ཡོད་དོ་མས། ང་བལྟ་བ་ཅིན་ཏེ་ཟངས་ནང་ལུ་མར་ཁུ་བླུགས། མར་ཁུ་འདི་ལག་པའི་དཀྱིལ་ལས་མར་བཏབ་བྱིནམ་སྦེ་སྨོ། དེ་ལས་ཏེ་དེ་ནང་ལུ་རྡེའུ་རྡོ་ཅུ་དཀརཔོ་ཅིག་དང་གནགཔོ་ཅིག་བཙུགས། ད་ཨ་ནི་རྩ་བ་ཕན་ཚུན་གཉིས་འདི་ཨ་ནཱ་བཞག་ཞིནམ་ཏེ་གཉིས་ཆ་ར་ཏེ་མིག་ཏོ་ཏེ་བསྡམས། ཁ་ཤ་གིས་མིག་ཏོ་མ་མཐོངམ་སྦེ་བཟོ། དེ་ལས་མར་ཁུ་འདི་ཐབ་གུ་བཀལ། མར་ལས་ཡར་མར་ཁུ་འདི་བཙག་བཅད་ད་ལུ་ཏེ་མར་ཁུ་འདི་ཁོལཝ་ད་ལུ་ད་ཨ་ནི་རྩ་བ་ཕན་ཚུན་གཉིས་འདི་གི་ལགཔ་འདི་མར་མར་ཁུ་ནང་བཙུགས། དཀྱིལ་ལས་བྱིན་བྱིན། དེ་ལས་ཨ་ནི་ལས་རྡོ་ཅུ་འཐུ་དོ་མས། ད་ཨ་ནི་ལས་རྡོ་ཅུ་འཐུཝ་ད་ལུ་ཏེ་རྡོ་ཅུ་ག་དཀརཔོ་ཐོན་མི་འདི་བདེན་པ། གནགཔོ་ཐོན་མི་འདི་རྫུན་པ་སྦེ་ཟེར། ད་ཨ་ནེམ་ཅིག་རྩིས་ཡོད་རུང་ཁོང་ར་གི་ཏེ་ད་ཡར་བོད་ཀྱི་ལུགས་སྲོལ་མེན་པ་ཏེ་སྨོ་ཤ། ཨ་ནེམ་རུ་ཡོད་དོ་མས། ཨ་ནི་ལུ་ཏེ་ད་ང་བཅས་ར་རྡོ་སྣུམ་ལག་པ་གིས་བཀྲུ་སྦྱང་འབདཝ་ཟེར་མི་འདི་ཨ་ནི་སྦེ་སླབ་ཨིན་ཟེར་མས་པ་སྨོ། ད་ཨ་ནི་སྦེ་ཏེ་འབད་ཚུགས་ག་ཟེར་ཞུཝ་ད་ལུ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ད་ཁྱེད་བར་ན་ཁོ་བློ་བཅའ་མི་འདི་ཚུ་གི་དོན་དག་ངོ་མ་འདི་ཏེ་བཅུད་ངོ་མ་འདི་མ་པ་ལས་མི་སླབ་པར་ཞིནམ་ད་ག་ཏེ་གུ་ཏེ་ལུ་བཀོ་སྟེ་གི་སྦེ་ར་ཏེ་བློ་འདི་དེ་སྦེ་རྐྱབ་སྡོདཔ་མས་ཟེར་ཨིན་མས། ད་ཞི་བའི་ཆིངས་འགྲིག་འདི་ཐད་རི་བ་རི་ར་འོང་དགོ་པ་ཅིན་བློ་འདི་ཏེ་ད་ཨིནམ་ཨིནམ་དང་མེནམ་མེན། ཚངས་ཐིག་དྲང་པོ་བཏབ་སྟེ་གི་སྦེ་བར་ན་ཁོ་བློ་བཅའ་མི་ཚུ་གིས་དེ་སྦེ་རྐྱབ་དགོ་ཟེར་ཨིན་སྨོ་ཤིག། ད་ངེ་གི་ཁ་ཐུག་ལས་འབད་དགོཔ་ག་ཅི་འདུག་ཟེར་བ་ཅིན་ཞི་བའི་ཆིངས་འགྲིག་འབད་བའི་སྐབས་སུ་ལུ་ངེ་གི་ཁ་ཐུག་ལས་འབད་དགོ་མི་འདི་ཚུ་ང་ར་གིས་འབད་འོང་ཟེར། དེ་འབདཝ་ད་ལུ་ང་རྐྱངམ་གཅིག་གི་ཁ་ཐུག་ལས་འབད་བ་མི་བཏུབ། ཏེ་ཁྱེད་ཀྱི་ཁ་ཐུག་ལས་འབད་དགོཔ་ལེ་ཤ་ཡོད་ཟེར། དེ་ཚུ་གིས་ཁྱེད་ཀྱིས་འབད་ཚུགས་པ་ཅིན་ངེ་གི་ཁ་ཐུག་ལས་འབད་དགོ་མི་འདི་ཚུ་ང་གིས་འབད་ཚུགས་ཟེར། ཏེ་གཙང་སྡེ་སྲིད་ཀརྨ་བསྟན་སྐྱོང་དབང་པོ་ལུ་ཏེ་བཀའ་ཁྲ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ནཱ་ལས་ཨ་ནི་སྦེ་གནང་སྟེ་ཡོད་པ་ལགས། ད་ཨ་ནི་སྦེ་འབད། ད་ཨ་ནི་འབདཝ་ད་ལུ་ང་དགྲ་འདུལ་དགྲ་དང་གཉེན་འདུལ་གཉེན་ཨིན་ཟེར་སྨོ་ཤིག། ད་ཨ་ནི་སྦེ་གསུངས། ད་ཨ་ནི་སྦེ་ཏེ་ད་ཅི་འདི་ང་བཅས་ར་ཏེ་ད་འབྲུག་པ་ང་བཅས་ནང་ཕན་ཚུན་གྱི་བདེན་རྫུན་ཏེ་ད་ཤན་འབྱེད་འདི་གི་སྐོར་ལས་ཐམས་ཅད་མཁྱེན་པ་པདྨ་དཀར་པོ་གི་ཡང་སྲིད་ངོ་མ་ཨིན་མི་འདི་གི་སྐོར་ལས་ཏེ་རྡོ་སྣུམ་བཀྲུ་སྦྱང་འབད་ནི་འདི་གུ་བཀལཝ་མས་ཟེར་ཁྱེད་ཀྱིས། དེ་ང་ཐམས་ཅད་མཁྱེན་པ་པདྨ་དཀར་པོ་གི་ཡང་སྲིད་མེནམ་ཨིན་ཟེར་སླབ་མེན་ཟེར། ཁོ་རྫུན་མ་མེནམ་ཨིན་ཟེར་ང་གིས་སླབ་མེན་ཟེར། དེ་གུ་བཀལ་དགོ་པ་ཅིན་ང་ལགཔ་རྐྱངམ་གཅིག་གིས་མི་དོ་ཟེར། གཟུགས་ཆ་མཉམ་ར་མར་མར་ཁུ་ནང་བཙུགས་ཏེ་གི་སྦེ་ཏེ་འབད་དགོ་རུང་ར་ངེ་གི་ཁ་ཐུག་ལས་རྒྱབ་སྐྱོར་མེད་ཟེར། ད་ཨ་ནི་སྦེ་འབད་ཆོག་ཆོག་ཨིན་ཟེར། ཏེ་བཀའ་འདི་ཚུ་གནམ་མེད་ས་མེད་འདྲོག་སི་སི་སྦེ་གནང་ནུག་པ་ཏེ་ཨིན་མས། ད་ཨ་ནི་སྦེ་འབད་འབད་ཏེ་དེ་ལས་ག་ཅི་ལོ། དེ་ནང་ལུ་ཏེ་ནང་འགྲིག་འབད་མི་ཚུ་གིས་ཏེ་ད་དཔག་བསམ་དབང་པོ་ལུ་ཏེ་ད་ངོ་མ་འདི་ཁྱེད་ཀྱིས་ནང་འགྲིག་འབད་ནི་ཨིན་ཟེར་བ་ཅིན་ཏེ་ད་དཔག་བསམ་དབང་པོ་ལུ་ཐམས་ཅད་མཁྱེན་པའི་གི་ཡང་སྲིད་ཀྱི་ཐོབ་ལམ་མེདཔ་བཟོ་དགོ་ཟེར། ཀུན་མཁྱེན་པདྨ་དཀར་པོ་གི་ཡང་སྲིད་ཀྱི་ཐོབ་ལམ་མེདཔ་བཟོ་དགོ། འབྲུག་པ་ཕར་ཕྱོགས་པའི་གི་དཔག་བསམ་དབང་པོའི་གི་ཁ་ཐུག་ཡོད་མི་གི་བླ་སློབ་འདི་ཚུ་ཆ་མཉམ་ར་ག་ར་མགོ་སྒུར་ཏེ་གི་སྦེ་ཁྱེད་རའི་གི་དགེ་འདུན་མ་ལག་དང་བཅས་པ་ཆ་མཉམ་ར་ང་བཅས་ཀྱི་འོག་ལུ་འཛུལ། དེ་ནང་གི་འགོ་ཁྲིདཔ་བླམ་མཁན་པོ་ལས་འགོ་བཙུགས་ཏེ་བླ་ཚབ་འདི་ཚུ་ཏེ་ནཱ་ལྷོ་ལས་ཏེ་ང་གིས་ཏེ་བཀལ་ཏེ་གི་བཏུབ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ཞི་བའི་ཆིངས་འགྲིག་མ་བཏུབ་མེད་ཟེར། དེ་ལས་ནཱ་ལྷོ་ནང་ཡོད་མི་གི་བླམ་ཁག་ལྔ་གི་ཐད་དུ་ལུ་ཧེ་མ་ལས་ར་ང་བཅས་ཁ་ཚིག་ཡོད་ཟེར། ལྷག་པར་དུ་གནས་རྙིང་པ་འདི་ང་བཅས་ར་ག་རྒྱལ་མི་འདི་དེ་ལས་རང་སོ་སོ་གི་གྲུབ་མཐའ་བསྒྱུར་བཅོས་རྐྱབ་ནི་སྦེ་ཨིན་ཟེར། ཨིན་མས། ད་དཔེར་ན་ལུ་ད་ད་རེས་དཔལ་འབྲུག་པ་རིན་པོ་ཆེ་རྒྱལཝ་མས། ལྷག་པར་དུ་གནས་རྙིང་པ་འདི་ཁོང་རའི་གི་གྲུབ་མཐའ་བཞག་སྟེ་གི་སྦེ་ཆོས་ལུགས་བཞག་སྟེ་གི་སྦེ་ཨིན་མས། དེ་ལས་ཏེ་ངེ་གི་བཀའ་འབངས་ལུ་གཏོགས་དགོ་པས་ཨིན་ཟེར་སྨོ་ཤིག། ད་དེ་མ་ཡིན་པ་གཞན་ཏེ་ཀཿཐོག་པ་དང་གནས་རྙིང་ག་ཅི་ལོ་ལྕགས་ཟམ་པ་ལ་སོགས་པ་འདི་ཏེ་ཁོང་ར་ཏེ་ད་གནམ་མེད་ས་མེད་ཀྱི་དྲ་ཐོག་གི་སྐོར་ལས་གནམ་མེད་ས་མེད་ག་ནི་ཡང་མ་འབད་བ་ཏེ་ཁོང་གིས། ད་ ད་ཏེ་ཁོང་བླམ་ཁག་ལྔའི་གི་ཞོར་ཁར་སྦེ་ཞོར་ད་ག་ཅི་ལོ་ལྷ་པ་དང་གནས་རྙིང་པའི་གི་ཞོར་ཁར་སྦེ་ཞོར་ད་ཕོག་ཕོགཔ་མ་གཏོགས་ཅིག་པོ་ད་ཨ་ནི་འབདཝ་ད་ལུ་དེ་ཚུ་གི་ལམ་ལུགས་འདི་ཕར་ཏེ་ད་སོ་སོ་སྦེ་ཨིན་ཟེར།